ལགས་སོ་བཀའ་དྲིན་ཆེ་ལགས། ཏེ་དྲི་བ་གཉིས་པ་གི་ཐད་ཁར་ལྷོདཔ་ད་ལུ་བར་དོ་ཀྲོང་གི་འཐུས་མི་གིས་སྦེ་ཏེ་བློན་ཆེན་ལུ་ཏེ་དྲི་བ་ཅིག་ཡོད་པའི་གི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས་སོ་ལགས། ཏེ་ང་གི་དྲི་བ་འདི་འདི་མི་རྗེ་བློན་ཆེན་མཆོག་ལུ་ཏེ་ང་བཅས་ར་རྒྱལ་ཁབ་ནང་གློག་ཤུགས་བཀྲམ་སྤེལ་འབད་དེ་འདི་རྫོང་ཁག་རྒེད་འོག་དེ་ལས་གྲོང་གསེབ་ནང་ལས་ཕར་ཏེ་གློག་མེ་འདི་འདི་བརྟན་ཏོག་ཏོ་མེདཔ་ལས་ཏེ་འཕྲལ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 ་སྦེ་ར་ཏེ་ལྡོག་འགྱོ་དེ་ལས་བེལེཀ་ཨའུཊ་འགྱོ་ཏེ་ཨ་ནི་སྦེ་འགྱོ་ཡོད་མི་འདི་འདི་དཀའ་ངལ་འདི་འདི་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། དེ་ཡང་འདི་འདི་ཏེ་རང་འདི་ད་ལྟོ་དམངས་སྲིད་ཚོགས་ཆུང་གི་འཐུས་མི་སྦེ་འབད་དེ་འདི་ཕར་མི་སེར་དང་གཅིག་ཁར་ཏེ་གྲོས་བསྟུན་འབད་ནི་གི་དོན་ལས་རྫོང་ཁག་དག་པ་ཅིག་ནང་དེ་ལས་དྲུང་ཁག་དང་རྒེད་འོག་ནང་ལས་ཕར་ཏེ་ལྟ་སྐོར་འབད་དེ་གྲོས་བསྟུན་གྱི་ལས་རིམ་ནང་ཏེ་ཨ་ནི་སྦེ་འགྱོ་ལྟཝ་ད་འདི་ཏེ་ལ་ལུ་རྫོང་ཁག་ནང་འདི་སྟབས་མ་བདེཝ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་འདི་ཡང་ཏེ་དཔེ་བཟུམ་ཅིག་སྦེ་ཞུ་བ་ཅིན་འདི་བསམ་རྩེ་ནང་འབད་བ་ཅིན་འདི་ད་ལྟོ་ད་ལྟོ་ར་འདི་འདི་ཏེ་གློག་མེ་འདི་ལྡོག་འགྱོ་གཏན་འཁེལ་མེད། དེ་ལས་འདི་གཞལམ་སྒང་བསམ་གྲུབ་ལྗོངས་མཁར་གསར་སྤང་ཏེ་འདི་ཚུ་ནང་འདི་དར་དཀར་ན་ཚུ་ནང་འདི་ཨ་ནི་སྦེ་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལྷག་པར་དུ་ཡང་འདི་འདི་ལྷ་མོ་རྫིང་ཁ་བཟུམ་ཅིག་གི་དྲུང་ཁག་ནང་འགྱོ་སྟེ་ལྟཝ་ད་འདི་ཏེ་གློག་མེ་འདི་འདི་ང་བཅས་མར་ལྷོདཔ་ཅིག་ར་འདི་གློག་མེ་ལྡོག་འགྱོ་དེ་ལས་རེ་ཅིག་སྐབས་འོང་དོ་རུང་ལྡོག་འགྱོ་འབད་དེ་ཏེ་མི་སེར་མར་དྲུང་ཁག་ནང་སྡོད་མི་ཚུ་ཡང་འདི་འདི་ཏེ་ག་ར་གིས་འདི་རང་རང་ས་གི་པ་རའི་ཝེཊ་ཇེ་ནེ་རེ་ཊར་རེ་རེ་བཙུགས་འབད་དེ་འདི་ཨ་ནི་སྦེ་གནས་སྟངས་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་འདི་ང་བཅས་ར་རྒྱལ་ཁབ་ནང་འདི་དཔལ་འབྱོར་འདི་གོང་འཕེལ་འགྱོ་དགོ་པ་ཅིན་འདི་ཏེ་གློག་མེ་འདི་མེད་ཐབས་མེདཔ་ཅིག་ཨིན་པས། འདི་ཨ་ནི་གཏན་འཁེལ་འབད་སྦེ་འདི་ལེགས་ཤོམ་འབད་སྦེ་འདི་ཞབས་ཏོག་ཕུལ་ནི་གི་ཕུལ་དགོ་པའི་གི་འདི་ཁག་ཆེཝ་འདི་འདི་གནམ་མེད་ས་མེད་འཇལཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་འདི་ད་ལྟོ་ཚུན་ཚོད་གཞུང་གི་ཁ་ཐུག་ལས་ཏེ་ཨ་ནི་གློག་མེ་འདི་འཕྲལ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 ་རྒྱུན་ཆད་དེ་འགྱོ་མི་བེལེཀ་ཨའུཊ་འགྱོ་མི་གི་དཀའ་ངལ་སེལ་ཐབས་ཀྱི་དོན་ལས་ཐབས་དང་གནས་སྐབས་འདི་སྒྲིག་སྟེ་འབད་སྦེ་འདི་ག་ཅི་མཛད་ཡི་ག་ཏེ་ནཱ་ལས་ཕར་ད་འདི་འཆར་གཞི་ནང་ག་ཅི་ཡོད་ག་ཏེ་ཚོགས་མང་ལུ་ཞུ་དགོ་པའི་གི་དྲི་བ་ཨིན་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་སོ་ལགས་སོ། བཀའ་དྲིན་ཆེ་ལགས། དེ་གི་ལན་ཅིག་དོ་རུང་བློན་ཆེན་འོང་ལས་ཕུལ་དགོ་ནི་མས་ལགས། ལགས་སོ་ལགས། ཨ་ནི་མ་པ་གློག་མེ་གི་དྲི་བ་ཡང་མ་པ་ལོག་ཅི་ར་འོང་སྡོད་ནི་མས་ཟེར་ང་ར་གིས་དེ་སྦེ་མནོཝ་མས་ཟེར་ཞུ་ནི་སྦེ། ཁྱོད་ཀྱིས་སླབ་དོ་བཟུམ་སྦེ་ཨིན། ད་མི་འཚོལ་བའི་སྡུག་བསྔལ་དང་ཡོདཔ་བསུབ་མི་སྡུག་བསྔལ་སྦེ་འགྱོ་ནི་མས་པ་ལགས། ལང་མི་ཟེར་བ་ཡང་མེད། ཏེ་ད་ལྟོ་ད་དྲི་བ་བཀོད་གནང་མི་གི་ད་ཆེ་བསྟོད་ཅན་གྱི་འཐུས་མི་གིས་གསུང་གནང་མི་གི་ས་གོ་འདི་ཚུ་ནང་ལུ་གློག་མེ་གི་དཀའ་ངལ་ཡོད་ཟེར་མི་འདི་ད་ག་ར་གིས་མ་ཤེསཔ་ག་ནི་ཡང་མེད་ལགས། ད་དཀའ་ངལ་འདི་ཡོད་ཟེར་འདི་ག་ར་གིས་ཤེས། ག་ཅི་སྦེ་བྱུངམ་ཨིན་ན་ཡང་ག་ར་གིས་མཁྱེན་དགོཔ་ཅིག་ཁག་ཆེ་ཟེར་ཞུ་ནི་སྦེ། ས་གོ་ཨ་ནི་ཚུ་ནང་མང་ཤོས་ནང་ལུ་ད་ལྟོ་གློག་མེ་ལྷོད་ཅི་ཟེརཝ་ད་ལུ་ང་བཅས་ར་ཁྱིམ་ནང་ལུ་མེ་བཏེག་ནི་གི་གློག་མེ་ཅིག་དང་ཁྱིམ་ནང་གི་གློག་མེ་གིས་སྤྱོད་དགོ་མི་གི་ཅ་ཆས་འདི་ཚུ་སྤྱོད་བཏུབ་ཅིག་ར་ཨིན་ལགས། ད་ཤུགས་ཚད་ལས་འབད་བ་ཅིན་ཏེ་33kV དེ་ཅིག་ར་ཨིན་མས་ཟེར་ཞུ་ནི་སྦེ། kV33、34དེ་ཅིག་ར་ཨིན་མས་ལགས། དེ་ནང་ལུ་འཕྲུལ་ཆས་སྦོམ་ཅིག་འབག་སྦེ་ད་བཟོ་སྐྲུན་གྱི་འཕྲུལ་སྦོམ་ཅིག་བཙུགས་ནི་ཟེར་བ་ཅིན་དེ་ཚུ་གིས་མི་ལང་ཟེར་ཞུ་ནི་སྦེ། དེ་ནང་མེ་ག་ཝཊ་སྦེ་དགོ་པས། ཀི་ལོ་ཝཊ་སྟོང་ཕྲག་སྦེ་དགོ་པས། དེ་ཚུ་ཡང་མ་ལྷོད་པར་ཡོད་ལགས། དེ་ད་ལྟོ་ཚུན་ཚོད་ཀྱི་གཞུང་ལུ་འབད་བ་ཅིན་གནས་སྐབས་ལུ་འབད་བ་ཅིན་མེ་ལྷོད་མ་ཚུགས་པའི་གི་ཚ་གྱང་ད་ལྟོ་ཡང་ང་བཅས་གཡུས་ཚན་རྒེད་འོག་ཅིག་ནང་མེ་མ་ལྷོད་པར་ཡོད་ལགས། ད་ཨ་ནི་འབདཝ་ལས་བརྟེན་ལྷོད་མ་ཚུགས་མི་ས་གོ་ནང་མེ་བཀལ་དགོ་པས། ལྷོད་ཚུགས་མི་གི་ས་གོ་ནང་ལུ་ག་དེ་དྲག་དྲག་སྦེ་མེ་མ་ཤི་བར་བཞག་ནི་གི་འགན་ཁུར་ཡང་གཞུང་ལུ་ཕོག་པའི་ཕྱག་ལཱ་ཡང་མཛད་དེ་ར་ཡོད་ཟེར་ཞུ་ནི་སྦེ། ད་དེ་ཚུ་དེ་ནང་ལུ་འཕྲལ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 ་མེ་ཤིཝ་མས་ཟེར་མི་འདི་ཐད་རི་བ་རི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ག་ཅི་སྦེ་ཤིཝ་མས་ཟེར་བ་ཅིན་མེ་མ་ལྷོད་པར་མེ་གི་མེ་ཁོ་རའི་གི་ཤུགས་ཚད་ཉུང་ནི་འདི་གིས་སྦེ་ཤིཝ་མེན། མ་གཞི་ནཱ་དེ་ནང་གཞི་རྟེན་མཁོ་ཆས་སྤུས་ཚད་དང་ལྡན་པའི་མེད་ནི་འདི་གིས་ཅིག་ཨིན། ཅིག་ང་བཅས་ར་ལའིཊ་ནིང་ཟེར་ཏེ་ད་གློག་མེ་འདི་ཚུ་གནམ་ལས་ཏེ་དེ་རྫོང་ཁ་ནང་ག་དེ་སྦེ་ཞུ་ནི་ཨིན་མི་ཤེས་པས། ལའིཊ་ནིང་གིས་མེན་པ་ལགས། ད་ཨ་ནི་འབདཝ་ད་ལུ་དེ་སི་པཱརཀ་འགྱོ་སྦེ་ཤོརཊ་སར་ཀིཊ་ཡར་འགྱོཝ་མས་ལགས། ཨ་ནི་ཨིན་མས་ཟེར་ཁོང་གིས་ཤེས། ད་དེ་ནང་ལུ་ཝ་ཡར་ག་ར་ཨིན་སུ་ལེཊ་འབད་དགོ་པས་ཟེར། དེ་ག་ར་ཡར་ལས་མར་གློག་མེ་གིས་སྦེ་འོད་བཀྱེཝ་ད་ལུ་དེ་གིས་མར་སྐྱོན་ཆག་མ་ཚུགསཔ་ཅིག་བཟོ་དགོ་པས་ཟེར་དེ་ནང་ལུ་ཡང་འགྱོ་དོ། དེ་རུ་གནམ་མེད་ས་མེད་འགྱོ་ནི་མས་ལགས། གཉིས་པ་ཟེརཝ་ད་ལུ་ཆར་ཆུ་མང་མི་སྐབས་ལུ་ཨིན། ད་ལྟོ་དྲི་བ་བཀོད་མི་སྐབས་ལུ་མེ་མང་སུ་ཅིག་ནམ་ཤིཝ་མས་ཟེར་བ་ཅིན་གནམ་བྱཱར་ཆར་ཆུ་མང་མི་སྐབས་ལུ་མང་སུ་ཤི་ཡི་ལགས། རླུང་མ་དུམ་གྲ་ཅིག་འབག་པའི་སྒང་ལས་དེ་གིས་མེ་ཐག་གི་སྦོ་ལོགས་ཁར་ཡོད་མི་ཤིང་འདི་འགྱེལ་འགྱོ། རླུང་མ་གིས་གཡོ་འགྱོཝ་ཅིག་འབད་བ་ཅིན་ཏེ་ཏར་གཉིས་གཅིག་ཁར་ཐུག་པའི་སྒང་ལས་ཤོརཊ་སར་ཀིཊ་ཡར་འགྱོཝ་མས་ཟེར་ཞུ་ནི་སྦེ། ད་ཨ་ནི་ཚུ་ཡང་དེ་རུ་མ་མཁྱེནམ་ག་ནི་ཡང་མིན་ནུག། ས་གོ་ལ་ལུ་ཅིག་ནང་ལུ་ཤོརཊ་སར་ཀིཊ་འགྱོ་སྦེ་ཉིནམ་རེ་རེ་གཉིས་གཉིས་ང་བཅས་ཀྱི་ཞིབ་དཔྱད་རྐྱབ་མི་མི་འདི་ཚུ་གིས་ས་གོ་དེ་ནང་ར་མ་ལྷོད་པར་ཡར་འགྱོཝ་མས་ལགས། ད་ཨ་ནི་འབདཝ་ད་དེ་ཚུ་ས་གོ་འདི་ཚུ་ཡང་ད་ལའིན་གྱི་གློག་མེ་གི་མེ་ཐག་སྤྲིན་ཚུ་འདི་ཚུ་ཡང་ནགས་ཚལ་ནང་ལས་མར་ལམ་ཁར་ བཏོན་ནི་གི་འཆར་གཞི་སྦོམ་སྦེ་ར་བཟོ་སྟེ་ཡོད། ཏེ་དེ་ཚུ་ཡང་མང་ཤོས་ཅིག་ཏེ་ང་བཅས་ཀྱིས་ཕར་ཇོ་མོ་གཙང་ཁ་ལས་ཕར་བཟོ་སྟེ་ཡོད་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་མང་ཤོས་ཀྱིས་ད་རུང་རེ་རེ་གཉིས་གཉིས་གསུང་གྲོས་བཤད་ཐོ་བཏངམ་ད་ཐོནམ་མས། ཏེ་ཨ་ནི་མི་ཐར་འདི་ལམ་བདའ་སྟེ་བཙུགས་ད་པ་ཏེ་ལཱ་ཁག་སྦེ་མི་ཐར་ད་མར་སྤོ་དགོ་པའི་འགྲོ་སོང་མར་ཧེ་འཛུལ་བཏང་སྟེ་ཡོད་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་ག་གིས་མཁྱེན་དགོ་ལགས། ས་གོ་འདི་ཚུ་ནང་ལུ་ལམ་མ་ལྷོད་པའི་ས་གོ་ནང་མང་ཤོས་ནང་དང་པ་མི་ལྷོད་ཅི་ལགས། མི་འདི་བཀལ་བའི་སྒང་ལས་ས་ཁ་ཐུང་ས་ཐུང་ས་ལས་ཕར་སྦེ་ཤོར་ཊེསཊ་ཌིས་ཊེནསི་ནང་སྦེ་མི་བཀལ་དགོ་པས་ལགས། ལམ་འདི་བཏོན་མི་སྒང་ལས་ལམ་འདི་ས་གོ་སོ་སོ་ཅིག་ནང་ལས་ཕར་སྦེ་ལམ་མི་བཀལ་ས་གི་ལམ་བདའ་སྟེ་ས་བདའ་སྟེ་གི་སྦེ་ག་རི་ལམ་སྣུམ་འཁོར་གྱི་ལམ་སེལ་མི་བཏུབ་པས་ལགས། ཨ་ནི་སྦེ་འགྱོ་བའི་སྒང་ལས་ས་གོ་མང་ཤོས་ནང་མི་དང་སྣུམ་འཁོར་གྱི་ལམ་འདི་སོ་སོ་སྦེ་འགྱོ། འབདཝ་ད་ད་རེས་མི་ཐར་འདི་ཚུ་ག་ར་སྣུམ་འཁོར་གྱི་ས་གོ་ནང་སྤོ་དོ་ཟེར་ཞུ་ནི་སྦེ་ལགས། ད་ནཱ་ལུ་ཡང་འགྲོ་སོང་ཐེབས་འགྱོཝ་མས་ཟེར། ལ་ལུ་ཅིག་ནང་ང་བཅས་ར་ཊཱནསི་ཕོར་མར་གྱི་ད་སྤུས་ཚད་འདི་ཚུ་ད་རེས་ནངས་པ་གི་ད་དེང་སང་དང་བསྟུན་མི་གི་སྤུས་ཚད་མེད་པར་སྡོད་ནུག་ལགས། ཨ་ནི་ཚུ་ཡང་ང་བཅས་ཀྱིས་ད་ཊཱནསི་ཕོར་མར་ཡང་ད་རེས་ནངས་པ་ལུ་ཕན་མི་གི་རི་ཌན་ཌེན་སི་ཚུ་ལེགས་ཤོམ་སྦེ་བདའ་ཚུགས་མི་གི་ཊཱནསི་ཕོར་མར་ཚུ་ཡང་ཏེ་བཙུགས་ནི་གི་འཆར་གཞི་བཟོ་སྟེ་གི་སྦེ་ད་རུང་གློག་མེ་ལས་འཛིན་ནང་ལས་ཏེ་མ་དངུལ་གྱི་རྩིས་བཏོན་ཏེ་ཡོད་ཟེར་ཞུ་ནི་སྦེ། ད་ཨ་ནི་སྦེ་ང་གིས་དེ་ནང་ལུ་ག་ར་ཞུ་དགོ་པ་ཅིན་དོ་རུང་ཞུ་མི་ཚར་ནི་མས། ཏེ་ང་བཅས་ར་ག་ར་གིས་མཁྱེན། གློག་མེ་འཕྲུལ་ཁང་ཟེར་དོ་ལུ་ཧེ་མ་འབད་བ་ཅིན་མེ་ག་ཝཊ་500་600་1000་སྦེ་ཡོད་མི་གློག་མེ་འཕྲུལ་ཁང་གི་གསུང་གྲོས་གནང་སྟེ་ཡོད་ལགས། ད་རེས་འབདཝ་ད་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྦེ་ཡུདཔ་ཅིག་རྒྱལ་ཁབ་ནང་ལུ་གློག་མེ་འཕྲུལ་ཁང་ཆུང་བ་ད་ཀི་ལོ་ཝཊ་འབད་བ་ཅིན་མེ་ག་ཝཊ་འབད་བ་ཅིན་མེ་ག་ཝཊ་100་དེ་ཅིག་ལས་འགོ་བཙུགས་ཏེ་གི་སྦེ་མེ་ག་ཝཊ་100་ཚུན་ཚོད་ཀྱི་བར་ན་ལུ་རྒྱལ་ཁབ་ནང་ལུ་ས་གོ་200་300་ཅིག་ཏེ་ས་གོ་བལྟ་སྟེ་བཞག་ཡི། ཨ་ནཱ་ལས་གསུམ་ན་ཧིང་ལས་ང་བཅས་ཀྱིས་འགོ་བཙུགས་ད་ཡི་ལགས། ཕར་ལྷུན་རྩེ་ལུ་གཅིག་གཞལམ་སྒང་ལུ་གཅིག་ཧཱ་ལུ་གཅིག་འགོ་བཙུགས་ད་ཡི། ད་རུང་ས་གོ་བཞི་ནང་ལུ་ད་རེས་ནངས་པ་ར་འགོ་བཙུགས་ཆོགཔ་སྦེ་ཡོད་ལགས། ད་ཨ་ནི་མ་དངུལ་བསྡུ་སྒྲིག་འབད་སྦེ་ནང་འཁོད་དང་རྒྱལ་ཁབ་ཕྱི་ཁ་ལས་ཀྱི་མ་དངུལ་གྲོགས་རམ་འབད་མི་ཐོབ་སྟེ་གི་སྦེ་ཏེ་འགོ་བཙུགས་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ། དཔེ་སྦེ་ཞུ་བ་ཅིན་བསམ་རྩེ་འབད་བ་ཅིན་ང་བཅས་ར་མར་འབྲུག་བིན་དུ་གི་འདི་འགོ་བཙུགས་ད་པ་ཅིན་བསམ་རྩེ་གི་གློག་མེ་འདི་ཕར་ལས་ར་ལང་ནི་མས། ནཱ་ལས་ཕར་ལུ་ནགས་ཚལ་གཤགས་ཏེ་གི་སྦེ་འགྱོ་མི་དགོ་ནི་མས་ལགས། པ་ན་བང་གི་འདི་ཕར་གཞལམ་སྒང་གི་འདི་གློག་མེ་འཕྲུལ་ཁང་འགོ་བཙུགས་ནི་འབད་སྒང་ལས་ཕར་ར་ཕན་ནི་མས། ཇོ་མོ་གཙང་ཁ་འདི་ཕར་ཇོ་མོ་རི་གི་འདི་འགོ་བཙུགས་ད་པ་ཅིན་ཕར་ར་ཕན་ནི་མས་ལགས། མེ་ག་ཝཊ་80་ཡོད་ཕར་གི་འདི། ཕར་ལས་ཐོནམ་མ་ཚད་ཕར་ལས་ཡར་སག་སྟེང་མེ་རག་ལས་ལྷོད་ནི་མས། ནཱ་ལས་ཚུར་འབད་ཚུར་དེ་བ་ཐང་ལས་ཚུར་ཡང་ལྷོད་ནི་མས་ལགས། གློག་མེ་འཕྲུལ་ཁང་ནང་ལུ་ཡང་གློག་མེ་ཐོན་ས་གི་ས་གོ་ནང་ལས་མི་ཐར་གུ་ལུ་ཡུན་རིངམོ་སྦེ་འགྱོ་སྒང་ལས་བར་ན་ཀོ་ལས་གློག་མེ་འབྱངམ་མས་ལགས། This loss of power. ཨ་ནི་ཚུ་ཡང་མེདཔ་སྦེ་འགྱོ་ཚུགས་ནི་མས་ཟེར་འབད་ནི་འདི་གིས་ར་ཏེ་ནཱ་ལས་ཕར་འགྱོཝ་ད་ལུ་གློག་མེ་འདི་ཁྱིམ་ནང་མེ་བཏེག་ནི་རའིསི་ཀུ་ཀར་དང་ཝ་ཊར་བོའི་ལར་ཁྱིམ་ནང་ལྟོ་འབད་ཟ་ནི་གི་རྐྱངམ་ཅིག་མེན་པར་གློག་མེ་འདི་གིས་ར་ལཱ་འབད་ཚུགསཔ་བརྒྱ་དང་སྟོང་སྦེ་འདུག་ལགས། ད་ཨ་ནི་འབད་ནི་འདི་གིས་ད་རེས་ཚུན་ཚོད་ང་བཅས་ར་མེ་བཏེག་ནི་ཅིག་འབད་རུང་ཡང་མ་ལངམ་སྡོད་ཡི་ཟེར་ནཱ་ལས་ཕར་འདི་དགོཔ་གནམ་མེད་ས་མེད་འོང་ནི་མས་ཟེར་འབད་ནི་གློག་མེ་གུ་ལུ་གློག་མེ་དང་ཉིན་ཤུལ་ལས་བཏོན་མི་གི་ཨེ་ནར་ཇི་ལུ་གནམ་མེད་ས་མེད་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་སྦེ། ད་ཅི་ཞུ་དོ་བཟུམ་སྦེ་ར་ང་ར་མཁས་མཆོག་ཚུ་གིས་སྦེ་དྲི་བ་གི་ལན་འདི་ཚུ་མ་ལང་ལངམ་སྦེ་དེ་ནང་ལུ་མཁས་མཆོག་གི་ཚིག་འདི་ཚུ་ཡང་ག་ར་ཚངམ། ཅ་ཆས་ག་ཅི་ཉོ་ནི་གི་དོན་ལུ་ཏི་རུ་ག་དེམ་ཅིག་དགོཔ་ཨིན་ན། ས་གོ་ག་ཏེ་ལས་ག་ཏེ་ལུ་ཁོང་གིས་ཊཱནསི་ཕོར་མར་གསརཔ་བཙུགས་དོ་ག། ཆུ་ག་ཅི་བཟུམ་འདུག་ག། ལུང་ག་ཅི་བཟུམ་འདུག་ག། གཤོང་ག་ཅི་བཟུམ་འདུག་ག། ཨ་ནི་བཟུམ་ལས་ཕར་ལུ་ཊཱནསི་ཕོར་མར་བཙུགས་པ་ཅིན་ག་ཅི་བཟུམ་བཙུགས་དགོཔ་ཨིན་ན། ལའིན་བཙུགས་པ་ཅིན་ག་ཅི་བཟུམ་བཙུགས་དགོཔ་ཨིན་ན། ཨ་ནི་ཚུ་ག་ར་ཐོ་ངེ་ནང་ལྷོད་ཅི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་ང་མི་རྗེ་མདོ་ཆོས་སྐུ་གྲུབ་ཀྱི་ཕྱག་མཇུག་སྟེ་གི་སྦེ་ད་ལྟོ་དྲི་བ་དྲི་མི་གི་ཆེ་བསྟོད་ཅན་གྱི་འཐུས་མི་གི་ཕྱག་ལུ་ཕུལ་གེ་ཟེར་ཞུ་ནི་སྦེ། ད་ལྟོ་དུས་ཚོད་ཀྱིས་སྦེ་མི་ལང་མས་ཟེར་ལགས། ལགས། ལགས་སོ་ལགས་སོ། བཀའ་དྲིན་ཆེ།